ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ཧོར་གུར་དཀར་རྒྱལཔོ་འདི་གིས་ད་ཕྱི་ཁ་ལས་ཀྱི་མི་ནང་བཞིན་ག་ཡང་མི་ཐལ་ཟེར། ཤན་པ་རྨེ་རུ་རྩེ་ཁྱོད་ཀྱི་ཨ་པ་བྱུང་མི་སྡིག་པ་ར་ཛ་འདི་ཏེ་ནང་ན་ཐལ་སོང་མ་ཤེས་གཞན་ག་ཡང་མི་འོང་ཟེརཝ་ད་ལུ་ཏེ་ད་ཤན་པ་ཡང་དེ་གིས་ཏེ་ཚུ་ཅིག་སྦེ་ཏེ་ཨིན་པས་སྨོ་ལགས། ད་དེ་ལས་ཏེ་ཁ་ཙ་ཞུ་དོ་བཟུམ་སྦེ་ཏེ་ཕྱག་ཕར་ཁ་རྐྱབ་ད་ལུ་གཟིག་ཚུ་ག་རི་དོ་ཚུ་སླབ་དོ་བཟུམ་སྦེ་ཏེ་ཧོར་གྱི་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་ཤན་པ་གི་དེ་ལས་ཏེ་སྤུན་ཆ་ཨིན་མས་པ་སྨོ་ལགས། སྤུན་ཆ་ཆུང་ཤོས་འདི་ཁོང་བུ་སྤུན་ལྔ་འདུག་པ་ལགས་ཨ་པ་གཅིག་ལས། ད་ཨ་ནི་འབདཝ་ད་ལུ་ཁོང་ཨ་པ་བྱུང་མི་གི་ལོ་རྒྱུས་འདི་སླབ་ད་ལུ་དེ་ལས་ཏེ་གུར་དཀར་གྱིས་གསུངས་མི་འདི་གི་ཚིག་འདི་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་ཁ་ལུ་ཁོ་གི་སེམས་ཁ་ལུ་ཕོག་པའི་ཤུལ་དེ་ལས་ཁོ་གིས་ཧོར་གུར་དཀར་རྒྱལཔོ་ལུ་ཏེ་དེ་སྦེ་ཞུ་ཡི་ཟེར་ཨིན་མས་ལགས། ཁོ་གིས་དེ་སྦེ་ཞུ་ཡི་ཟེར་མས། ཏེ་ད་རྒྱལཔོ་རིན་པོ་ཆེ་ཁྱོད་ཀྱིས་ཏེ་ད་ང་བཅས་ལུ་བློ་སླབ་པའི་གི་ཞོར་ཁར་སྦེ་ཏེ་ང་བཅས་ཀྱི་ཨ་པ་ཤི་སོང་མི་གི་ཨ་པ་བྱུང་མི་འདི་གི་བློ་འདི་ཏེ་མིང་ཨ་ནི་སྦེ་དེ་སྦེ་སླབ་སྟེ་གི་སྦེ་མིང་བཏོན་ཏེ་གི་སྦེ་ཏེ་ཁྱོད་ཀྱིས་དེ་སྦེ་སླབ་དགོཔ་ཅིག་ཏེ་མིན་འདུག་མེན་ན་ཟེར། ད་འདི་ལུ་སླབ་སྟེ་གི་སྦེ་ཏེ་ཁུངས་ཅིག་འདུག་ག་ཟེར། ང་བཅས་ཀྱི་ཨ་པ་གི་བྱུང་མི་འདི་གི་མིང་འདི་ཏེ་དེ་སྦེ་མི་ས་འོག་གཏམ་ས་སྟེང་ཟེར་དེ་སྦེ་སླབ་དགོཔ་ཅིག་མིན་འདུག་མེན་ན་ཟེར། ད་ཕྲང་སྟེ་ར་སླབ་དགོཔ་བཟུམ་ཅིག་འབད་བ་ཅིན་གླིང་ང་བཅས་ཧོར་གྱི་དམག་འདི་གླིང་ལུ་འགྱོ་བའི་སྐབས་ལུ་ང་བཅས་ཕ་སྡིག་པ་ར་ཛ་གི་བུ་སྤུན་ལྔ། ང་བཅས་ཁོང་བུ་སྤུན་ལྔ་འདུག་པ་ཏེ་སྨོ་ལགས། ཤན་པ་རྨེ་རུ་རྩེ་ལོ་སྟོབས་ཆེན་གླང་པོ་ཁྲ་འབར་ལོ་ཟེར་ཨ་ནི་ཁོང་བུ་སྤུན་ལྔ་འདུག་པ་ཏེ། ཨ་ནི་ང་བཅས་བུ་སྤུན་ལྔ་འདི་གིས་དམག་ཕར་འགྱོ་བའི་གི་ཧེང་མཇུག་ཚུར་འོང་པ་ཅིན་ཏེ་ཚུར་འོང་མི་གི་བརྟུལ་ཞུགས་བདའ་མི་སྦེ་ད་ཨ་ནི་སྦེ་ག་ཏེ་གུ་ཏེ་མི་མིན་འདུག་ཟེར་ས་གོ་མིན་འདུག་ཟེར་གི་ས་སྟོང་རི་སྟོང་ཚུ་ནང་ལུ་ཕར་ཡང་དང་པ་ར་གནས་ཅིག་བཅའ་དགོ་རུང་ང་བཅས་ཀྱིས་བཅའ་བཅུག་ཡི་ཟེར། ཕི་ནང་ལས་ཇག་པ་ཨ་ནི་སྦེ་མཐོང་འདུག་ཟེར། སྟབས་མ་བདེཝ་ཨ་ནི་སྦེ་མཐོང་འདུག་ཟེར་སླབ་རུང་ཨ་ནི་འདི་ཚུ་གི་གདོང་ལེན་འདི་ང་བཅས་ཕ་སྡིག་པ་ར་ཛ་གི་བུ་སྤུན་ལྔ་འདི་གིས་འབདཝ་ཨིན་ཟེར། ཨ་ནི་གི་སྐབས་ལུ་ཕར་འགྱོ་ནི་ཧེ་མ་འགྱོ་མི་གི་ཧེང་མཇུག་ཚུར་བསྡུ་ནི་ཤུལ་མ་བསྡུ་མི་གི་མཇུག་བསྡུ་མི་སྦེ་ཨ་ནི་སྦེ་ག་ཏེ་ར་འབད་ས་ཅི་རུང་ར་དགྲ་བགེགས་ཀྱི་གྲུ་ལམ་ལ་སྦེ་དེ་ལས་ག་ཅི་གི་གདོང་བསལ་དགོ་རུང་སྟབས་མ་བདེཝ་ག་ཅི་བསལ་དགོ་རུང་ར་ཨ་ནི་ང་བཅས་བུ་སྤུན་ལྔ་འདི་གིས་སྦེ་འབདཝ་མ་གཏོགས་ཅིག་ལུ་དེ་ལས་ཏེ་གཞན་དང་གཞན་གྱིས་ཏེ་དེ་སྦེ་ཚ་ཁ་ཚུད་ཏོག་ཏོ་སྦེ་འབདཝ་ཅིག་མེན་སྨ་རེ་ཟེར། དེ་འབད་ནི་འདི་གིས་ང་བཅས་གཞན་ར་ཕ་གི་བུ་ར་ཨིན། ང་བཅས་ཀྱི་ཨ་པ་གི་ལོ་རྒྱུས་འདི་དེ་ལས་ཏེ་མི་ཤི་སོངམ་འདི་ལུ་དེ་སྦེ་ཐོན་སླབ་དགོཔ་ཅིག་མིན་འདུག་མེན་ན་ཟེར། དེ་ལས་ཏེ་ཤན་པ་རྨེ་རུ་རྩེ་གིས་དེ་སླབ་ཡི་ཟེར་མས། ཨའོ་ཕོ་རྒནམ་ཁྱོད་ཟེར། ཕོ་རྒནམ་ཁྱོད་ནམ་ར་འབད་ས་ཅི་རུང་ར་གེ་སར་འདི་ཐོན་འོང་ལོ་ག་ཅི་འབད་འོང་ལོ་ཟེར་ལྟ་བུ་ན་བུ་ར་ཁྱོད་དེ་ལས་ཏེ་འདྲོག་པའི་ཐ་ཐ་བའི་གི་བློ་འདི་དོན་ཧིང་མེད་པའི་གི་བློ་འདི་དེ་ཚུན་ཚོད་སླབ་དགོཔ་ཅིག་མིན་འདུག་མེན་ན་ཟེར། ཁྱོད་དེ་ཚུན་ཚོད་ཟེར་ང་བཅས་ར་གི་གྱི་ཅུ་མཚོན་ཆ་གནམ་མེད་ས་མེད་ཏེ་ངར་ཡོད་ལོ་ག་ཅི་ལོ་ཟེར་མི་འདི་ཚུ་ནུས་ཡོད་ཟེར་མི་འདི་ཚུ་ཤ་གི་སྟེང་དུ་འབད་བ་ཅིན་གྱི་ཅུ་འདི་ཚུ་གཅིག་བ་གཅིག་ངར་སྦེ་བླུགས་པས་ཟེར་སླབ་མས། དེ་འབདཝ་ད་ལུ་ནམ་ཅིག་གི་ཚེ་ངར་ཡོད་ར་ཡོདཔ་འདྲས་ཟེར་མནོ་བ་ཅིན་རྡོ་དང་ཁ་ཐུག་རྐྱབ་པ་ཅིན་ཨ་ནི་གི་ཉིནམ་ལུ་གྱི་ཅུ་འདི་ཚུ་ལོག་པའི་གི་ཚུར་ལོག་ནི་གི་ཁ་སྤོ་ནི་གི་ཨ་ནི་ཡོད་ཟེར་མས། གྱི་ཅུ་ཤ་ཁར་འགྱོ་དོ་ཏེ་རྡོ་ཁར་འགྱོ་མི་བཏུབ་ཟེར། ད་ཨ་ནི་སྦེ་སླབ་ནི་ཡོད་ཟེར་མས། དཔེ་ཨ་ནི་བཟུམ་སྦེ་གླིང་གེ་སར་རྒྱལཔོ་འདི་ཁོ་རའི་གི་གླིང་དཀར་སྟོད་ལུ་ཁོ་རའི་གི་འབངས་མི་སེར་ཚུ་འབདཝ་ད་ལུ་ཁོ་རའི་གི་སྡེ་ཚན་གྱི་ནང་ན་ལུ་འབདཝ་ད་ལུ་ཁོ་ཡང་ཁོ་ར་ར་ཨིནམ་སྦེ་ཁོ་ར་ར་དཔའ་བོ་སྦེ་ཁོ་ར་ར་དྲགཔ་སྦེ་ཨ་ནི་སྦེ་རྩིས་སྡོད་མས། ཏེ་གླིང་དཀར་སྟོད་ལུ་འགྱོ་དོ་བཟུམ་སྦེ་ནཱ་ང་བཅས་ཧོར་གྱི་རྒྱལ་ཁམས་ནང་ལུ་འདི་ཁོ་དེ་སྦེ་འགྱོ་མི་བཏུབ་འོང་ཟེར། ང་བཟུམ་ཅིག་ཆ་བཞག་ས་ཅི་རུང་ར་ང་ཧོར་གྱི་ཤན་པ་རྨེ་རུ་རྩེ་ང་བཅས་བུ་སྤུན་ཕ་སྡིག་པ་ར་ཛ་ལུ་བུ་སྤུན་ལྔ་ཡོད། བུ་སྤུན་ལྔ་འདི་ཚུ་གཅིག་བ་གཅིག་རྒོདཔ་གཅིག་བ་གཅིག་སྡུག་ཙང་ཙང་ཨིན། ཨ་ནི་ཚུ་གི་གྲལ་ཁ་ལས་ཏེ་སྤུན་ཆ་ཆུང་ཤོས་འདི་ར་ང་ཨིན་ཟེར། ཏེ་སྤུན་ཆ་ཆུང་ཤོས་བུ་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ང་བཟུམ་ཅིག་འབད་ས་ཅི་རུང་ར་གླིང་གེ་སར་རྒྱལཔོ་འདི་གདོང་འགྲིམ་སྟེ་འོང་པ་ཅིན་ཏེ་ཁོ་གི་གདོང་ལེན་འདི་ང་གིས་འབད་ཚུགས་ཟེར། ཁོ་གི་གདོང་ལེན་འདི་ང་གིས་ཚ་ཁ་ཚུད་ཟེར་མནོ་བསམ་བཏང་སྡོདཔ་ཨིན། ཁྱོད་ཕོ་རྒནམ་ཁྱོད་བཟུམ་ཅིག་གིས་འདི་ཏེ་ཚུན་ཚོད་འདྲོག་པའི་གི་ལོ་རྒྱུས་འདི་དང་ཚ་ཁ་མ་ཚུད་པའི་གི་ལོ་རྒྱུས་འདི་ཏེ་དེ་སྦེ་སླབ་དགོཔ་ཅིག་མིན་འདུག་མེན་ན་ཟེར་ཞུ་ནི། ཏེ་ཁོ་ཡང་ཁོ་ར་ད་ཨིནམ་བཟུམ་སྦེ་མགུ་ཅོག་ཅོག་སྦེ་ད་ང་ ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཐང་རྩེ་གཡུ་འབྲུག་འདི་གིས་དེ་ལས་ཏེ་དོ་རུང་ཁོ་གིས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་དཔོན་དང་དམག་དཔོན་དང་བློན་པོ་དང་ག་ར་འཛོམས་མི་གི་གསུང་གྲོས་གནང་མི་གི་སྐབས་ཨིན་པས་པ། ད་ཨ་ནི་འབད་ནི་འདི་གིས་ཏེ་ཐང་རྩེ་གཡུ་འབྲུག་འདི་གིས་ཏེ་དེ་སྦེ་སླབ་ཨིན་ཟེར་སླབ་མས། ད་གེ་སར་རྒྱལཔོ་འདི་གཤགས་སོང་ལོ་ལོ། བདུད་ཀྱིས་བཟའ་ད་ལོ་ལོ། ག་ཅི་མེན་ལོ་གུ་ཅི་མེན་ལོ་ཟེར་ལོ་རྒྱུས་ལེ་ཤ་ཅིག་ར་དེ་ལས་ཏེ་ཐོན་ཏེ་ཟེར། ད་གེ་སར་རྒྱལཔོ་འདི་ཏེ་མེན་མ་གཏོགས་ག་དེམ་ཅིག་སྦེ་ཡོདཔ་བཟུམ་ཅིག་འབད་བ་ཅིན་འབདན་སྟོབས་ཆེན་གླང་པོ་ཁྲ་འབར་ཁྱོད་ར་ཁྱོད་འདི་ཕར་བཞག་ཟེར་མས། ཐང་རྩེ་གཡུ་འབྲུག་གིས་ཁོ་གིས་ལན་རྐྱབ་མས་སྨོ་ལགས། སྟོབས་ཆེན་གླང་པོ་ཁྲ་འབར་ཁྱོད་འདི་ཕར་བཞག་ཟེར་སླབ་མས། གེ་སར་རྒྱལཔོ་འདི་མེད་པ་སྦེ་ཡར་སོང་མ་ཤེས། ཡོདཔ་བཟུམ་ཅིག་འབད་བ་ཅིན་འབདན་ཁོ་གི་བྱམས་ཆེན་འདི་དང་ཁོ་གི་གདོང་འདི་གནམ་དང་ས་གཉིས་ཁ་འཐབ་འོང་ཟེར་ཅི་རུང་ར་ཁོ་གི་བྱམས་ཆེན་འདི་མི་ལང་ཟེར་མི་འདི་ཏེ་ཨ་ནི་སྦེ་ངེ་གི་སེམས་ཁ་ལུ་ཏེ་ཨ་ནི་སྦེ་མནོ་བཏང་མས་སྨ་རེ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་དེ་ཚུ་གི་ལོ་རྒྱུས་འདི་ཚུ་བདེན་ག་མི་བདེན་ཨིན་ག་མེན། ཁྱོད་ཚ་ག་ཚུད་ག་ག་གི་གདོང་ག་གིས་ལང་ཚུགས་ག། དེ་ལས་ཏེ་འཛམ་བུའི་གདོང་མཛེས་པ་གིས་བསད་ཚུགས་མི་ཚུགས་འདི་དེ་ལས་ཏེ་ནམ་ཅིག་གི་ཚེ་ཏེ་གསལ་ཏོག་ཏོ་སྦེ་ར་ཏེ་ང་བཅས་ར་ཆ་ཁྱབ་ཀྱིས་ཧ་གོ་ར་གོ་འོང་ཟེར། ད་ལྟོ་ང་བཅས་ཀྱིས་དེ་གི་སྐོར་ལས་མི་ཤེས་པས་ཟེར་ཨ་ནི་བཟུམ་སྦེ་སླབ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་བློ་མང་དགོཔ་མིན་འདུག། ཨིནམ་དང་མེནམ་འདི་ནམ་ཅིག་གི་ཚེ་ཐག་ཆོད་སྦེ་ར་ང་བཅས་ར་ཆ་ཁྱབ་ཀྱིས་ཧ་གོ་ར་གོ་འོང་ཟེར། ད་ད་ལྟོ་ང་བཅས་ཆུ་དང་མ་ཕྱདཔ་ལས་དེ་ལས་ད་ལྷམ་ཕུད་མི་དགོ་པས་ཟེར། ད་ང་བཅས་ར་གི་དེ་ནང་ཡོད་མི་གི་དཔོན་དང་བློན་པོ་དམག་དཔོན་རྒྱལཔོ་ང་བཅས་ར་ཆ་ཁྱབ་གཅིག་གིས་གཅིག་ལུ་དེ་ལས་ཏེ་སྐྱོན་བཏགས་གཅིག་གིས་གཅིག་ལུ་སེམས་ཁར་ཕོག་པའི་གི་གཏམ་འདི་སླབ་སྟེ་གི་སྦེ་དོན་དག་མིན་འདུག་མེན་ན་ཟེར། ད་རྒྱལ་ཁབ་ཀྱི་དོན་དག་ལས་འབངས་མི་སེར་གྱི་དོན་དག་ལས་དེ་ལས་ཏེ་ཇོ་སྐོར་ལེགས་ཤོམ་སྟོན་སྟོན་ཏེ་འདི་མེན་མི་གི་ད་ང་བཅས་ར་རྒྱལ་ཁབ་ལུ་དོན་དག་ཟེརཝ་མེད། འབངས་ཀྱི་དོན་དག་ལུ་ཟེརཝ་མེད་པར་སྦེ་གཅིག་གིས་གཅིག་གི་སྐྱོན་བཏགས་ཁྱོད་ཞན་མས་ལོ་ང་དྲག་པས་ལོ་ཟེར་མི་གི་སླབ་མི་གི་བློ་འདི་ད་ཨ་ནེམ་ཅིག་སྦེ་བཞག་ད་པ་ཅིན་དྲག་ནི་མེན་མེན་ན་ཟེར། ང་གིས་བལྟ་བ་ཅིན་ཤན་པ་རྨེ་རུ་རྩེ་གིས་ད་ཅི་སླབ་མི་གི་བློ་འདི་ཚུ་བདེན་བདེན་ཙང་ཙ་ར་དེ་ལས་ཨིན་པས་སྨ་རེ་ཟེར། ད་ནཱ་ལས་ཕར་ད་ཏེ་ང་བཅས་ར་ཆ་ཁྱབ་ཀྱིས་གཟབ་གཟབ་འབད་དགོ་མི་འདི་གཟབ་རྩི་དགོ་མི་འདི་ཐད་རི་བ་རི་སྦེ་ར་འདུག་སྨ་རེ་ཟེར། ད་ད་ཅི་ཤན་པ་རྨེ་རུ་རྩེ་གིས་ཞུ་དོ་བཟུམ་སྦེ་ར་དཔོན་གུར་དཀར་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བསྣམ་དགོཔ་འདི་དེ་ལས་འདི་ངེས་བདེན་ར་ཨིན་པས་ཟེར། ད་མ་གཞི་འདི་གཏམ་དྲང་པོ་སླབ་པ་ཅིན་མི་མི་དགའ་ཟེར། ཏེ་སླབ་དོ་བཟུམ་སྦེ་ར་གཏམ་འདི་དྲང་པོ་དྲང་བཞག་སྦེ་བཤད་པ་ཅིན་ཏེ་དགའ་མི་མི་ག་ཡང་མིན་འདུག་ཟེར། ད་དེ་འབད་ནི་འདི་གིས་མ་པ་དེ་ལས་ཨ་ནི་སྦེ་སླབ་ད་ལུ་དེ་ལས་ཏེ་དོ་རུང་དེ་ནང་ལུ་ཏེ་ཤན་པ་རྨེ་རུ་རྩེ་ཁོ་རའི་གི་ཏེ་ནུ་གཅུང་ཨིན་མས་ཏེ་སྨོ་ལགས། ཤེད་ཆེན་རི་བོ་པང་ཁུར་ཟེར་གནམ་མེད་ས་མེད་ཁྱི་གོ་ཡོད་མི་འདི་སྨོ་ཏེ་རི་ཕང་མ་བཏབ་ཐུབ་ཡི་ཟེར་སླབ་མས་ཁོ་གིས། ཨ་ནི་གིས་སླབ་ཡི་ཟེར་མས། ཨིན་ཨིན། ཁྱེད་ཀྱིས་སླབ་མི་འདི་བདེན་ཟེར། ཨ་ནི་སྦེ་ཁོ་གིས་དེ་ལས་ཏེ་ཁོང་གི་རྒྱབ་ཁ་ལས་སྦེ་ཨ་ནི་སླབ་ད་ལུ་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་ཏེ་དོ་རུང་དགོངསམ་ཁྲེལ་ཅི་ཟེར་སླབ་མས། ཨིན། མ་གཞི་སླབ་ནི་འདི་ཁྱེད་ཀྱིས་ཆ་ཁྱབ་ཀྱིས་སླབ་མི་འདི་ཏེ་བདེན་མི་གི་གཏམ་ཙང་ཙ་ར་ཏེ་ཨིན་པས་ཟེར། ཏེ་དེ་འབདཝ་ད་ལུ་ཤན་པ་རྨེ་རུ་རྩེ་གིས་ད་ཁྱེད་ཆ་ཁྱབ་ཀྱིས་ང་ཧོར་གུར་དཀར་གནམ་གྱི་རྒྱལཔོ་འདི་མཚམས་ལུ་སྡོད་དགོ་ཟེར། མཚམས་ནང་སྦེ་སྡོད་དགོ་ཟེར། ཕར་དང་ཚུར་བྱོན་ཐབས་མི་ཆོག་ཟེར་སླབ་མི་འདི་ངེ་གི་དོན་ཧིང་ཁར་ར་ཕོགཔ་མས་ཟེར། རྣམ་ཅོ་ཁར་ཡང་གཟན། གཏམ་ལོ་རྒྱུས་ཨ་ནི་འདི་དོན་ཧིང་ཁར་ཕོགཔ་མ་ཚད་རྣམ་ཅོ་ཁར་ཡང་གཟན་གཟན་པའི་གི་གཏམ་ཅིག་ཨིན་པས་ཟེར། དེ་ལས་འདི་ར་མ་ཚད་སྡིག་ཅན་ཤན་པ་རྨེ་རུ་རྩེ་འདི་གིས་ནམ་དང་ནམ་ར་འབད་ཟེར་ཅི་རུང་ར་དུས་ཨ་རྟག་ར་ང་ལུ་ལེགས་ཤོམ་ཅིག་ཁོ་གིས་སླབ་པའི་གི་སྲོལ་འདི་མ་པ་ལས་ར་མིན་འདུག་ཟེར། ཁོ་གིས་ནམ་ར་འབད་རུང་ང་ལུ་ཨ་ནི་བཟུམ་ཙང་ཙ་སླབ་མས་ཟེར་ཞིནམ་དེ་ལས་གུར་དཀར་རྒྱལཔོ་འདི་གིས་ཁོ་རའི་ཁྲི་འདི་ཁ་ལས་མར་དེ་ལས་ཏེ་བཞུགས་ས་འདི་ཁ་ལུ་ཁ་ལས་མར་ལུ་དེ་ལས་ཏེ་གན་རྐྱལ་སྦེ་ཉལ་སྦེ་འབད་ཞིནམ་ཁོ་རའི་གི་ཏེ་དེ་ཁ་ལུ་ཁྲི་ཁ་ལས་མར་ཁེབས་ཡོད་དོ་མས། ཨ་ནི་རྐྱབ་ཞིནམ་དེ་ཁ་ལས་མར་ལུ་གན་རྐྱལ་སྦེ་རྐང་རྐྱང་ལག་རྐྱང་སྦེ་རྐྱང་སྦེ་ཉལ་སྦེ་སྡོད་ད་ཡི་ཟེར་ཨིན་པས་ལགས། ཨིན་མས་སླབ་མ་བཏུབ་མེན་མེན་སླབ་མ་བཏུབ་པས། དེ་ལས་ཏེ་འབད་ཞིནམ་ལས་དེ་ལས་ཏེ་དེ་ཚེ་ཁོ་ར་ག་ནི་གསུང་མ་བཏུབ་རུང་དེ་ལས་དེ་ནང་ཡོད་མི་གི་དཔོན་དང་དེ་ལས་ཏེ་བློན་པོ་དམག་དཔོན་འདི་ཚུ་གསུང་གྲོས་གནང་ཡི་ཟེར་མས། ད་དེ་སྦེ་སྡོད་པ་གིས་མི་བཏུབ་པས་ཟེར། ད་ལྟོ་ང་བཅས་ནཱ་ཨེམ་ཅིག་ སྐྱེལ་ས་སྐྱེལ་མི་འདི་ར་ཨ་ནི་འཛོམས་པ་སྤུན་གསུམ་འདི་དང་སྤྲེའུ་འདི་ཚུ་ཨིན་པས་ཟེར། ད་ཨ་ནི་གསུམ་འདི་འཚོལ་ཞིནམ་སྦེ་ད་ཁོང་ཆ་ཁྱབ་འདི་རྩད་བཅད་ཞིནམ་སྦེ་ཁྲིམས་ལུ་སྦྱར་ར་སྦྱར་དགོ་པས་ཟེར། ཏེ་ཁོང་གིས་ཨ་ནི་སྦེ་ཐག་བཅད་པས་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་གིས་ཐུགས་བཞེད་གནང་དགོ་ཟེར་སླབ་མས། འཛོམས་པ་སྤུན་གསུམ་འདི་དང་སྤྱ་འདི་ལུ་ཁྲིམས་བཏང་ནི་མས་ཟེར་སླབ་མས། འཛོམས་པ་སྤུན་གསུམ་འདི་ལྟདམོ་སྟོན་འགྱོ་མི་ག་སྨོ་ཟེར། དེ་ལས་སྤྱ་གསུམ་འདི་ལུ་ལྟདམོ་སྟོན་འགྱོ་མི་འདི་ག་སྨོ་ཟེར་བ་ཅིན་གུར་དཀར་རྒྱལཔོ་ཁོ་ར་དང་སེང་ལྕམ་འདི་ཨིན་ཟེར་སླབ་མས། ཏེ་ཨ་ནི་སྦེ་ཨིན་རུང་ར་ཏེ་རང་དྲན་པ་མ་བཏོན་པ་ཅིན་དེ་ལས་ཏེ་རྩིགཔ་གི་ཤི་ས་ཧྲ་ཧྲ་འདུག་གོ་བཏངམ་ཟེར་མི་འདི་ཏེ་དོན་དུ་ངོ་མ་འདི་འཛོམས་པ་སྤུན་གསུམ་འདི་དང་དེ་ལས་ཏེ་སྤྱ་འདི་ལུ་ཉེས་པ་མེད་ཟེར་སླབ་མས། དེ་ལས་ཏེ་ཧོར་གུར་དཀར་རྒྱལ་པོའི་གི་བཀའ་དང་སེང་ལྕམ་གྱི་བཀའ་སྦེ་འབད་ཞིནམ་ཁོང་ལྟདམོ་སྟོན་དགོ་པས་ཟེར་སླབ་མས། དེ་རུང་ཁོང་གིས་བཀའ་གནང་མ་འབད་བ་ཅིན་ཁོང་གིས་ལྟདམོ་མི་སྟོན་ཟེར་མས། ད་ཨ་ནི་དང་པ་རང་གི་དབང་ཚད་དང་ཤུགས་ཁར་བཀལ་སྦེ་དེ་ལས་ཏེ་མཐའ་མཇུག་དོགས་ས་འདི་ད་ཨ་ནི་སྦེ་ཚུད་པས་སྨོ་ལགས། ཏེ་ང་བཅས་ར་སླབ་སྟེ་འདུག་ལགས། སླབ་གཞི་ཤར་དང་ཧོང་རྐྱབ་ཟེར། དེ་ལས་དོགས་ས་ཧ་ལོ་སྤོ་རོ་ཚུགས་ཟེར། དང་ཕུ་གི་དཔྱེ་གཏམ་ཅིག་སླབ་སྟེ་འདུག་ལགས། ཨ་ནི་བཟུམ་སྦེ་ཏེ་རྩིགཔ་གི་ཤི་ས་ཧྲ་ཧྲ་འདུག་བཏངམ་ཟེར། ཨ་ནི་བཟུམ་སྦེ་ཨིན་པས་ཟེར་སླབ་མས། ད་ཨིན་རུང་ར་ཟེར་ཞིནམ་ཏེ་ཁོང་ཆ་ཁྱབ་ཀྱིས་ད་ཨ་ནི་ཁོང་གསུམ་གྲོགས་འབད་ནི་སྦེ་དེ་ལས་ཏེ་དེ་ཚེ་འགྱོ་སྒོ་འདི་ཨ་ནི་ཁར་བརྩམས། གྲོས་ཐག་འདི་ཨ་ནི་ཁར་བཅད་འབད་ཞིནམ་དེ་ལས་ཏེ་གུར་དཀར་རྒྱལཔོ་འདི་གིས་ཨིན་མས་གསུང་མ་བཏུབ་མེན་མས་གསུང་མ་བཏུབ་སྦེ་ཁོ་རའི་གི་ཨ་ནི་ཁ་ལས་མར་ཁྲི་འདི་ཁ་ལས་མར་གང་གིས་སྦེ་ཉལ་སྦེ་སྡོད་ད་ཡི་ཟེར་ཨིན་པས་ལགས། དེ་ལས་ཁོང་གིས་ཨ་ནི་ཁ་ལུ་གསུངས་ཏེ་གནང་། གྲོས་ཐག་བཅད་བཞག་སྦེ་ཏེ་རང་རང་སོ་སོ་གི་དེ་ལས་ཏེ་ཁྱིམ་ནང་ལུ་དེ་ཚེ་ཨ་ནེམ་ཅིག་སྦེ་ཁ་གྱེས་ཏེ་གི་སྦེ་བྱོན་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ནི་གི་ནངས་པ་དེ་ལས་ཏེ་དོ་རུང་ཏེ་ད་ཨ་ནི་གི་དྲོ་པ་ཧ་སག་སྟེ་ར་ད་ཨ་ནི་གི་ཚོགས་སའི་གི་ཏེ་ས་གོ་ཅིག་ཡོད་དོ་མས། ཚོགས་ཁང་ཅིག། ཨ་ནི་ནང་ལུ་མཐོ་བོ་གུར་དཀར་རྒྱལཔོ་མན་ཆད་དམའ་བོ་སྟག་གཟིག་ཡན་ཆད་ཨ་ནི་ནང་འཛོམས་ཁོམ་འདི་ཚུ་ག་ར་དེ་ལས་ཏེ་འཛོམས་སྦེ་འབད་ཞིནམ་ཏེ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་ག་ཏེ་ལུ་འདུག་གོ་ལོ་ག་དེ་སྦེ་འདུག་གོ་ལོ་ཟེར་ག་དེ་སྦེ་འབད་ས་ཅི་རུང་ར་ག་གིས་མཐོང་མི་གི་ལོ་རྒྱུས་འདི་མིན་འདུག་ཟེར་མས། ཡང་སྤྱ་མི་གིས་མ་མཐོང་ཟེར། ཡང་འཛོམས་པ་མི་གིས་མ་མཐོང་ཟེར། ད་ཨ་ནི་སྦེ་སྡོད་དེ་གི་སྦེ་ཏེ་དེ་ཚེ་ཉིནམ་འདི་ལུ་ཡར་འགྱོ་ག་དེ་སྦེ་འབད་རུང་ཏེ་མཐོང་མི་ཟེར་ལོ་རྒྱུས་མིན་འདུག་ཟེར་མས། ད་ཨ་ནི་སྦེ་བར་སྐབས་ཅིག་དེ་སྦེ་ར་ལུས་ཅི་ཟེར་མས། ད་དེ་ལས་འབད་ནི་འདི་དོ་རུང་ཡུདཔ་ཅིག་ཁ་ལས་འབད་ཞིནམ་ག་གིས་སླབ་སླབ་ཨིན་ན་གུ་གིས་སླབ་སླབ་ཨིན་ན་ཟེར་ཡི་ར་མ་ཤེས་པར་ད་ནངས་པ་ང་བཅས་ར་བཟུམ་ཅིག་འབད་བ་ཅིན་ཐོར་གཏམ་ཟེར་སླབ་མས་སྨོ་ལགས། བར་ན་ཀོ་ལ་ཕར་ལུ་མི་ག་གིས་སླབ་ཨིན་ན་གུ་གིས་སླབ་ཨིན་ན་མ་ཤེས་པར་ར་མ་ཤེས་པར་ར་འབད་ཞིནམ་གཏམ་ཨ་ནེམ་ཅིག་དར་ཁྱབ་ཡར་སོ་ལོ་ཟེར་ཨིན་པས་ལགས། ཨ་ནི་འཛོམས་པ་སྤུན་གསུམ་འདི་དང་དེ་ལས་ཏེ་སྤྱ་འདི་ཚུ་ད་ཕར་མགར་ཆོས་དར་རྒྱལ་པོའི་གི་མངའ་འོག་གི་ཨིན་དོ་མས། ཨ་ནི་ཁོ་ཡང་རྒྱལཔོ་འབད་དོ་བ་ཏེ་སྨོ་ལགས། ཁོ་གི་མངའ་སྡེ་ནང་གི་རྒྱལཔོ་འདི་ཁོ་ཨིན་མས། ཨ་ནི་ཁོ་གི་མངའ་འོག་ལུ་དེ་ལས་ཏེ་ཚ་དྲག་ཞག་གསུམ་ཟེར་མི་གི་གྲོང་ཁྱེར་ཡོད་ཟེར་མས། གཡུས་གནམ་མེད་ས་མེད་སྦོམ་སྦེ། ཨ་ནི་ནང་ལས་ཕར་བྱོག་ཡར་སོ་ལོ་ཟེར། ཨ་ཕར་ལས་ཕར་བྱོག་འགྱོ་དེས་ཟེར་བའི་གི་ལོ་རྒྱུས་ཐོན་ཡི་ཟེར་མས། འཛོམས་པ་སྤུན་གསུམ་འདི་ཨ་ཕར་འདུག་ཟེར། དེ་ལས་སྤྱ་གསུམ་འདི་དེ་ལས་ཏེ་སྤྱ་གསུམ་འདི་ཁོ་གུར་དཀར་རྒྱལཔོ་ཁོ་རའི་གི་ལྷ་ཐལ་མོ་རྐང་གཅིག་ཟེར་མི་གི་གནས་སའི་གི་དེ་ལས་ཏེ་ས་གོ་ཡོད་ཟེར་ཨིན་མས་པ་ལགས། ད་ཨ་ནི་གི་རྒྱབ་ཁ་ལུ་རི་ཡོད་ཟེར་མས། ཏེ་ནགས་ཚལ་གནམ་མེད་ས་མེད་སྟུག་དྲགས་སྦེ། ཨ་ནི་ནང་ལུ་དེ་ལས་ཏེ་རྒྱབ་རི་ནགས་ལུང་ཕྱུག་མོ་ཟེར་མི་འདི་ནང་ལུ་ཏེ་ཧོར་གུར་དཀར་རྒྱལ་པོའི་གི་བླ་མཚོ་འདི་ཏེ་ཨ་ནི་ནང་ལུ་ཡོད་པས་ཟེར་མས། ད་ཨ་ནི་འདི་ཚུ་ཏེ་གེ་སར་རྒྱལ་པོའི་གི་སྤྲུལ་པ་ཨིན་ཟེར་སླབ་མས། ད་ཨ་ཕི་ནང་ལུ་གུར་དཀར་རྒྱལ་པོའི་གི་བླ་མཚོ་འདི་སྐམ་བཅུག་ནི། དེ་ལས་ཏེ་ཕི་ནང་གི་ད་ཨ་ནི་གི་མངའ་སྡེ་ཨ་ནི་ནང་ལུ་གནམ་མེད་ས་མེད་མི་ཕྱུགཔོ། དེ་ལས་ཏེ་དམག་འབད་རུང་གནམ་མེད་ས་མེད་དམག་དྲག་ཤོས་ར་ཨ་ནི་ཡོད་པས་ཟེར་མས་པ། ད་ཨ་ནི་ག་ཏེ་ར་འབད་སོ་ཅི་རུང་རུང་མངའ་སྡེ་ཚུ་གི་གྲལ་ཁ་ལས་རྒྱུ་ནོར་ལོངས་སྤྱོད་འབད་རུང་ཕྱུག་ཤོས། དེ་ལས་ཏེ་དམག་འབད་རུང་ར་དྲག་ཤོས་ནུས་པ་ཅན་ཨ་ཕི་ནང་ཡོད་ནི་འདི་གིས་ད་ཨ་ནི་འདི་ཚུ་གིས་ག་ཏེ་རྐྱབ་རུང་ར་ཁོང་གིས་དམག་རྐྱབ་ད་ག་ཅི་འབད་རུང་དམག་ཐོན་དགོ་ཟེར་རུང་གནམ་མེད་ས་མེད་དམག་འཇིགས་སྐྲག་ནང་སྦེ་གྱངས་ཁ་མང་མང་ལུ་རྩལ་ཡོད་པ་ལུ་སྟོབས་ཤུགས་ཡོད་པ་ལུ་སྦེ་རྒྱུ་ནོར་ལོངས་སྤྱོད་སྟོན་དགོ་ཟེར་རུང་ཨ་ནི་སྦེ་སྟོན་ཚུགས་པའི་ནི་འདི་གིས་ཨ་ཕི་འདི་ཐལ་བར་བརླག་དགོ་པས་ཟེར་མི་གི་ཐབས་ཤེས་ཀྱིས་སྦེ་འབད་ཞིནམ་ཏེ་ཨ་ནི་སྦེ་གཏམ་ཅིག་ཨ་ནི་སྦེ་ཏེ་གཅིག་གིས་སླབ་གཅིག་གིས་སླབ་གཅིག་གིས་སླབ་པའི་སྒང་ལས་ཨ་ཕི་ནང་ལུ་ཕར་ལུ་འདུག་ལོ་ཟེར་མི་ཚུ་འདི་ཨ་ཕི་ནང་ལུ་ཡིབ་སྟེ་འགྱོ་སྡོད་ནུག་ཟེར། ཏེ་གྲོང་ཁྱེར་སྦོམ་ར་སྦོམ་འདི་འདི་གིས་མི་ཤེས་ནུག་མས། དེ་ལས་དེ་བཟུམ་སྦེ་སྤྱ་འདི་ཚུ་ཡང་ཨ་ཡི་གི་ནགས་ཚལ་འདི་ནང་ལས་ཕར་ལུ་འདུག་ལོ་ཟེར་མི་གི་ལོ་རྒྱུས་ཅིག་ཏེ་ཨ་ནི་སྦེ་དར་ཁྱབ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་འབད་དེ་དེ་ནང་གི་དེ་ལས་ཏེ་དམག་མི་འདི་ཚུ་དང་དམག་དཔོན་འདི་ཚུ་གིས་དེ་ནང་འགྱོ་ཞིནམ་སྦེ་དེ་ནང་ལུ་བརྟག་ཞིབ་བྱེད་ནི་གི་འགོ་བཙུགས་ད་ཡི་ཟེར་ཨིན་པས། དེ་ནང་ག་དེ་སྦེ་ཕི་ནང་འགྱོ་ལོ་རྒྱུས་དྲིས་ག་དེ་སྦེ་འབད་སོ་ཅི་རུང་ར་ཕི་ནང་མངའ་སྡེ་འདི་ནང་ཡོད་མི་གི་མི་ཕུད་རྡོག་གཅིག་གིས་ར་ང་བཅས་ཀྱིས་དེ་ནང་ལུ་འཛོམས་པ་སྤུན་གསུམ་མི་མ་འདྲཝ་སྟོན་མི་ཚུ་རྩ་དང་སྤུ་ལས་ར་མ་མཐོང་ཟེར། མི་ཕུད་རྡོག་གཅིག་གིས་ར་ཁ་བཟེད་མ་བཏུབ། དེ་འབད་ང་ལས་དོ་རུང་དེ་གི་སྙན་ཞུ་འདི་གུར་དཀར་རྒྱལཔོ་ལུ་ཕུལ་ང་ལས་གུར་དཀར་རྒྱལཔོ་འདི་གནམ་མེད་ས་མེད་དགོངསམ་ཁྲེལ་ཅི་ཟེར་མས། བཞག་བཞག་ཟེར། ཁོང་ཨ་ཕི་ནང་སྡོད་མི་འདི་ཚུ་གིས་འབག་བཞག་དོ་ཨིན་པས་ཟེར། ང་གུ་ཡངས་གནམ་གྱི་རྒྱལ་པོ་གུར་དཀར་གནམ་གྱི་རྒྱལཔོ་གི་བཀའ་ཨིན་ཟེར། ད་ཁོང་གིས་ངེ་གི་བཀའ་འདི་ལུ་བརྩི་དགོཔ་མིན་འདུག་ཟེར། དེ་སྦེ་ང་བཅས་ཀྱིས་བལྟ་ཤེས་ཅིག་རྩད་བཅད་འབདཝ་ད་ལུ་ཏེ་དེ་འདི་རྩད་ཆོད་མ་ཚུགས་པ་ཅིན་སྐྱོན་མིན་འདུག་ཟེར། ང་ཁོང་ཆ་ཁྱབ་ཀྱིས་གུར་དཀར་རྒྱལཔོ་དཔོན་ངེ་གི་བཀའ་ལུ་མ་བརྩི་བར་སྦེ་འཛོམས་པ་སྤུན་གསུམ་འདི་དང་སྤྲེའུ་འདི་ཚུ་ཁོང་གིས་དེ་ལས་འབག་བཞག་དོ་ཨིན་འོང་ནི་མས་ཟེར། ད་དེ་འབད་བ་ཅིན་གཡུས་འདི་ནང་གི་མི་གཅིག་ར་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཕྱི་ཁར་ཐོན་འགྱོ་མི་ཆོག་ཟེར། ད་ཨ་ནི་སྦེ་དེ་ལས་ཏེ་རྒྱལཔོ་འདི་གིས་ཨ་ནི་སྦེ་ཁྲིམས་བསྡམས་ཏེ་གི་སྦེ་བཀའ་རྒྱ་གནང་ད་ཡི་ཟེར་མས། ཕི་ནང་མངའ་སྡེ་འདི་ནང་ཡོད་པའི་གི་མི་ཕྱི་ཁར་ཕུད་རྡོག་གཅིག་ར་ཐོན་འགྱོ་ཐབས་མི་ཆོག། ནང་གི་མི་ཕུད་རྡོག་གཅིག་ར་ཕི་ནང་ལུ་མངའ་སྡེ་གཞན་ཁ་གི་མི་ཕུད་རྡོག་གཅིག་ར་ཕི་ནང་ལུ་སླ་བསྲེ་མ་རྐྱབ་ཟེར། ད་དེ་ལས་ཏེ་ཁོང་ཆ་ཁྱབ་ཀྱིས་ང་གུར་དཀར་གནམ་གྱི་རྒྱལཔོ་ཨ་ནེམ་ཅིག་ས་ཁར་བརྡབ་ས་ཁར་ནམ་མཁའ་ལས་ས་ཁར་ལྷུང་སྟེ་གི་སྦེ་རྒྱལཔོ་ཨ་ནེམ་ཅིག་འབད་དོ་རུང་ཏེ་ཁོང་གིས་ང་ལུ་དེ་ཚུན་ཚོད་བརྩི་ཁུངས་མེད་པ་ཅིན་ད་ཨ་ཕི་འདི་ཁྱེད་ཀྱིས་ཁོང་གིས་མ་ཤེསཔ་སྦེ་ར་དེ་འཕྲོ་ལས་ར་མངའ་སྡེ་འདི་འགོ་ལས་མཇུག་ད་མི་གཅིག་ར་ལྷག་འགྱོ་ར་མེད་པར་མེདཔ་བཏང་ད་ཟེར། ཁོང་ཨ་ནེམ་ཅིག་ལུ་ང་གུ་ཡངས་གནམ་གྱི་རྒྱལཔོ་ནམ་མཁའ་ལས་ས་ཁར་བརྡབ་སྟེ་གི་སྦེ་རྒྱལཔོ་ང་ལུ་ཨ་ནེམ་ཅིག་དཀའ་ངལ་བྱུང་གནོད་པ་བྱུང་རུང་ཁོང་གིས་དེ་ལུ་རྩིས་བདའ་མེདཔ་བཟུམ་ཅིག་འབད་བ་ཅིན་ཁོང་བཟུམ་མའི་གི་མི་འདི་འདི་དེ་ལས་མི་བསད་མེ་ལུ་བསྲེགས་ཏེ་གི་སྦེ་ཐལ་བ་བརླག་བཏང་ད་པ་གི་འདི་སྐྱོན་ག་ནི་མེད་ཟེར། ད་ཨ་ནི་སྦེ་བཀའ་གནངམ་ཅིག་དེ་ལས་ཏེ་དེ་ནང་གི་དེ་ལས་ཏེ་དམག་མི་གི་ལུ་ཟེར་སྦེ་ཏེ་ཡར་ལས་མར་གྱི་བཀའ་རྒྱ་འདི་འོང་མ་ང་ལས་འབད་དགོ་ནི་འདི་གིས་དེ་ལས་ཏེ་རྒྱལ་པོའི་གི་བཀའ་འདི་བློན་པོ་ལུ་བབས། བློན་པོ་གི་བཀའ་རིམ་པ་བཞིན་དུ་མར་དམག་དཔོན་འདི་ཚུ་ལུ་བབས་པའི་ངང་ལས་ཡུད་ཐེངས་གཅིག་གི་ནང་ན་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དམག་མི་ལྟེམ་ལྟེ་སྦེ་བཙུགས་པའི་ཤུལ་ཏེ་དེ་ནང་གི་གཡུས་དེ་ནང་གི་མི་རྟ་ནོར་སེམས་ཅན་ཕུད་རྡོག་གཅིག་ར་དེ་ལས་ཏེ་ཕྱི་ཁར་བཏང་མ་བཏུབ་པའི་གི་སྲུང་སྐྱོབ་འདི་ཚུ་དམ་དམ་སྦེ་ད་ཨ་ནི་སྦེ་བཙུགས། དེ་ལས་ཁྲིམས་འདི་ཚུ་ས་སྦེ་བསྡམས་བཞག་ཅི་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་མགར་ཆོས་དར་རྒྱལ་པོའི་གི་འོག་ལུ་འབད་ནི་འདི་གིས་ཏེ་མགར་ཆོས་དར་རྒྱལ་པོ་འདི་གིས་དེ་ལས་ཏེ་ཁོ་རའི་གི་འོག་གི་མི་སེར་འདི་ཚུ་གི་སྐྱབས་ནི་གི་དོན་དག་ལུ་དེ་ལས་ཏེ་གུར་དཀར་རྒྱལཔོ་འབད་ས་ལུ་དེ་གི་གསལ་ཆ་ཞུ་ནི། དེ་ལས་ཨ་ནི་འདི་ཚུ་གི་ཕྱག་བཞེས་ཙམ་ཟེར་ཅི་རུང་ར་ཏེ་ཁོ་གི་སེམས་ཁ་ལུ་ད་དེ་ཚུན་ཚོད་མེ་སྤར་ཏེ་གི་སྦེ་མི་བསད། དེ་ལས་ཨ་ནི་བཟུམ་སྦེ་ཏེ་མི་འབད་འོང་ཟེར་གྱི་དེ་ལས་ཏེ་ཐུགས་བཞེད་གནང་སྟེ་གི་སྦེ་ཁོ་གིས་ད་དེ་འཕྲལ་ཐེངས་མ་གཅིག་ར་འོང་ཟེར་མནོ་བསམ་བཏང་། ཏེ་མ་པ་གསལ་ཆ་ཅིག་འདི་ཞུ་དགོ་པས་ཞུ་དགོ་པས་ཟེར་ར་སྡོད་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་དུས་ཚོད་ཕར་འགྱངས་འགྱོ། ཁོ་ཁོ་རའི་གི་ལཱ་གིས་མ་ཁོམ། གཅིག་གིས་ཟེརཝ་ད་ལུ་གཅིག་གིས་ཟེརཝ་ད་ལུ་དེ་ཚུན་ཚོད་ལུ་ཏེ་ཉེན་ཁ་མི་ཐོན་འོང་ཟེར། ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་ཧེ་མ་ལས་བཀའ་གནང་མི་ས་དོ་རུང་ཧེང་སྐལ་ར་དེ་ལས་ཏེ་ཨ་ནི་གུར་དཀར་རྒྱལཔོ་འདི་གིས་བ་དུར་མཆོང་ལ་མུན་པ་ལུ་ལྕགས་ཚ་ཟེར་ཚ་དྲག་ཟེར་ཨ་ནི་གསུམ་ལུ་དེ་ལས་བཀའ་གནང་ད་ཡི་ཟེར་མས། ད་ཨ་ནི་འདི་ཚུ་འདི་ཏེ་བ་དུར་མཆོང་ལ་མུན་པ་ཟེར་མི་འདི་ཚུ་ཡང་གནམ་མེད་ས་མེད་སྡུག་དྲགས་ཤ་ཚ་ཧིང་ཚ་ག་ནི་མེད་མི་ཅིག་ཨིན་མས་པ། ད་ཨ་ནི་ཁོང་གསུམ་མ་དཔེར་ན་ཨ་ནི་གསུམ་འདི་ལུ་བཀའ་གནང་མི་གི་ཟེར་བཀའ་གནང་ད་ཡི་ཟེར་མས། ཨ་ཕི་ནང་གི་མངའ་སྡེ་འདི་གི་འོག་ལུ་ཡོད་མི་གི་གཡུས་གསུམ་ཆ་ར་ལྷག་འགྱོ་ར་མེད་པར་དེ་ལས་མེདཔ་བཏང་ད་ཟེར། དེ་ལས་ཏེ་དེ་ལས་སྟོབས་ཆེན་གླང་པོ་ཁྲ་འབར། ད་ཨ་ནི་སྟོབས་ཆེན་གླང་པོ་བ་དུར་མཆོང་ལ་མུན་པ། དེ་ལས་ཏེ་ལྕགས་ཚ། དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཟེར། ཨ་ནི་གསུམ་འདི་ལུ་ཁྱེད་གསུམ་གྱིས་སྦེ་སོང་ཞིནམ་ལས་ཨ་ནི་ཁྱེད་གསུམ་གྱི་དམག་དཔོན་ཁྱེད་གསུམ་གྱི་འགོ་ཁྲིད་ཀྱི་འོག་ལུ་དམག་མི་འདི་ཚུ་ཁྱེད་སོང་ཞིནམ་ལས་ཨ་ཕ་གི་མི་རྟ་ནོར་སེམས་ཅན་ལྷག་འགྱོ་ར་མེད་པར་མེདཔ་བཏང་ད་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་མགར་ཆོས་དར་རྒྱལ་པོའི་གི་ཁོ་ར་སྡོད་སའི་གི་མངའ་སྡེ་འདི་ནང་གི་ཁོ་ར་སྡོད་སའི་གི་ད་མངའ་སྡེ་འདི་གི་རྒྱལ་ས་བཟུམ་ཅིག་འོང་མས། ཏེ་སྨོ་ལགས། ཁོ་ར་ཨ་ནཱ་འབད་ནི་འདི་གིས་ད་ཨ་ནི་མགར་ཆོས་དར་རྒྱལ་པོ་ཁོ་ར་གི་ཨ་ནཱ་མ་གི་སྡེ་ཚན་འདི་མགར་གྱི་ཤོག་ཆེན་བཞི་ཟེར་ཨ་ནི་སྦེ་ཡོད་དོ་མས། ཨ་ནི་མ་གཏོགས་ཅིག་ལུ་ཏེ་དེ་ནང་ལས་མར་ཡོད་མི་གི་དེ་ལས་ཏེ་གཞན་གཡུས་གསུམ་འདི་འདི་ཏེ་མི་རྟ་ཁྱིམ་ཨ་ནི་འདི་ཚུ་ལྷག་འགྱོ་ར་མེད་པར་ཤན་པ་གསུམ་འདི་གིས་ཕྱི་ཁར་འགྱོ་འགྱོ་གེ་ཟེར་ཕྱི་ཁ་ལས་དམག་མི་སྦེ་ནང་ན་ཨ་ནི་སྦེ་མེདཔ་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་དེ་ནང་ལྷག་འགྱོ་ར་མེདཔ་བཟོ་དེ་ཟེར་མས། ད་ཨ་ནི་གི་སྐབས་ལུ་ཏེ་གྲོང་ཁྱེར་མེ་འབར་བའི་ངང་ལས་དེ་ལས་ཏེ་གྲོང་ཁྱེར་གྱི་མེ་འབར་འདི་གི་མེ་འདི་གི་ཡུདཔ་ཅིག་ཁ་ལས་ཏེ་ནགས་ཚལ་ནང་ལས་ཕར་འགྱོ། ད་ཨ་ནི་སྦེ་འགྱོ་བའི་ངང་ལས་ དེ་ལས་དེ་གི་དེ་ནང་གི་མི་ཚེ་རྟ་ནོར་སེམས་ཅན་འདི་ཚུ་དེ་ལས་རྣམ་པ་སྣ་ཚོགས་ཅིག་མེ་གིས་འཚིག་མེ་གིས་བསད་པའི་སྒང་ལས་དེ་གི་གྲིབ་འདི་དེ་ལས་ཏེ་ཨ་ནི་གི་སུག་འདི་དང་དེ་གི་གྲིབ་འདི་གིས་སྦེ་རྟ་མི་འཚིག་འཚིགཔ་མི་མི་འཚིག་འཚིགཔ་གྲོང་ཁྱེར་མི་འཚིག་ཨ་ནི་གི་དེ་ལས་ཏེ་ར་མི་འཚིག་འཚིགཔ་གི་སུག་འདི་དང་གཞོབ་ཨ་ནི་འདི་ཚུ་གིས་དེ་ལས་ཏེ་ཡར་གུར་དཀར་རྒྱལཔོ་ཁོ་རའི་གི་དེ་ལས་ཏེ་བླ་མཚོ་འདི་ལུ་ཕོག་སྟེ་གི་སྦེ་ད་ཨ་ནི་ནང་གི་དེ་ལས་ཏེ་དེ་ནང་ཡོད་མི་གི་གནས་བདག་གཞི་བདག་འདི་ཚུ་འཁྲུགས་ཏེ་གི་སྦེ་དེ་ལས་ཏེ་བླ་མཚོ་འབག་ལུས་ཏེ་བླ་མཚོ་ཁོལ་འོང་མཚོ་བརྡོལ་འོང་། དེ་ལས་ཏེ་མཚོ་བརྡོལ་འོང་མི་སྒང་ལས་དེ་ལས་དོ་རུང་ནཱ་ལས་མར་བལྟ་སྟེ་གི་སྦེ་འབད་ཞིནམ་ཉ་གི་ཤོག་ཁ་ཟེར་དེ་ལས་ཏེ་ཨ་ནི་གི་མཚོ་འདི་གི་ནང་ལས་མར་བལྟ་སྡོད་མི་གི་ཆུ་གི་མཐའམ་བལྟ་སྡོད་མི་གི་ཉ་བའི་གི་རི་དེ་ལས་ཏེ་ཉ་གནམ་མེད་ས་མེད་འཚོ་བ་ཉ་ལུ་བརྟེན་སྡོད་མི་དང་དེ་ལས་ལཱ་ཨ་ནི་གི་འཚོ་སྐྱོང་འབད་སྡོད་མི་གི་ཉ་བའི་གི་སྡེ་ཚན་ཡོད་ཟེར་མས་ཏེ། ཨ་ནི་འདི་ཚུ་ག་ར་མཚོ་འབག་ལུས་འོང་སྟེ་གི་སྦེ་འབད་ཞིནམ་འདི་ཚུ་ག་ར་ཆུ་ནང་ལུ་རྡིབ་བཏང་ད་ཡི་ཟེར་ཨིན་པས་ལགས། དེ་ལས་ཨ་ནི་སྦེ་ཁོང་ར་བྱེ་བཞག་འཐབ་སྡོད་པའི་གི་བར་ན་ཀོ་ལུ་འདི་དེ་ནང་གི་དེ་ལས་ཏེ་ཐལ་མོ་རྐང་གཅིག་དེ་ཁོང་གིས་ཁོང་ར་ཨ་ནི་ཚུ་ལུ་ཡར་ལུ་ལཱ་ཁག་པར་དམིགས་པ་དང་ཡར་ལུ་དེ་གི་རྐྱེན་གྱིས་སྦེ་མཚོ་ལུ་གྲིབ་ཕོག་པའི་སྒང་ལས་མཚོ་ནང་ཡོད་མི་གི་གནས་བདག་གཞི་བདག་ཚུ་འཁྲུགས་མཚོ་འབག་ལ་འཁྲུགས་འོང་མི་སྒང་ལས་དེ་གི་འོག་ལུ་ཤི་འགྱོ་ཆུ་གིས་འབག་འགྱོ། ཨ་ནི་སྡོད་པའི་གི་བར་ན་ཀོ་ལུ་གེ་སར་རྒྱལཔོ་འདི་གིས་དེ་ལས་ཨ་ནི་མགར་ཆོས་གུར་དཀར་རྒྱལཔོ་ཁོ་རའི་གི་དེ་ལས་ཏེ་སྲུང་མ་ཨིན་མས། ཨ་ནི་ཐལ་མོ་རྐང་གཅིག་དེ་ཏེ་དམ་ལུ་བཏགས་ད་ཡི་ཟེར་ཨིན་པས་ལགས། དེ་ལས་དེ་གི་རྐྱེན་གྱིས་སྦེ་འབད་སྒང་ལས་དེ་ལས་ཏེ་བླ་མཚོ་དེ་སྐམ་སོ་ཡི་ཟེར་མས། དེ་གི་ནང་གི་མཚོ་དེ་སྐམ། དེ་ལས་ཏེ་མཚོ་དེ་སྐམ། ཏེ་མཚོ་མ་སྐམ་པར་མཚོ་ནང་ཡོད་མི་གི་གནས་བདག་འདི་ཚུ་ཏེ་དམ་བཏགས་དོ། དེ་བཏགས་པའི་སྒང་ལས་དེ་ལས་ཏེ་མཚོ་འདི་ཚུ་སྐམ་སྦེ་སྦེ་ད་ཨ་ནི་སྦེ་ཏེ་ཡར་སོ་ཡི་ཟེར་མས། ཏེ་གཞན་དེ་བཞིན་ཨ་ནི་དེ་ལས་ཏེ་མེ་གིས་སྤར་བཏང་མི་གི་གྲོང་ཁྱེར་སྡེ་བཞི་ཤོག་ཁ་བཞི་ཟེར་མས། ཏེ་ཨ་ནི་འདི་ཧོར་གྱི་ཧོར་སྡེ་དམར་ནག་12་ཟེར་མངའ་སྡེ་གནམ་མེད་ས་མེད་མངའ་སྡེ་སྦོམ་12་ཡོད་ཟེར་མས། ཨ་ནི་གི་གྲས་ཁ་ལས་ད་ཅི་ཡར་ལས་སླབ་དོ་བཟུམ་སྦེ་རྒྱུ་ནོར་ལོངས་སྤྱོད་འབད་ཟེར་ཅི་རུང་ཆུ་ཤོག། དེ་ལས་འདི་དང་བསྟུན་ཏེ་སྦེ་གི་དམག་བཟུམ་ཅིག་འབད་ཟེར་ཅི་རུང་རྟ་བཟུམ་ཅིག་འབད་ཟེར་ཅི་རུང་ད་རེས་ནངས་པ་བཟུམ་ཅིག་འབད་བ་ཅིན་སྣུམ་འཁོར་དང་དེ་ལས་འདི་དམག་རྐྱབ་ནི་གི་འཕྲུལ་ཆས་གཞན་འདི་ཚུ་མས། དང་ཕུ་བཟུམ་ཅིག་འབད་བ་ཅིན་གཙོ་བོ་རྟ་འདི་ར་ཨིན་པས་ཏེ། རྟ་དང་གླངམོ་ཆེ་ལ་སོགས་པ་ཨ་ནི་འདི་ཚུ་གནམ་མེད་ས་མེད་ཕྱུགཔོ་ཅིག་གི་གྲངས་སུ་ཨིན་ཟེར་མས། དེ་འདི་ཨ་ནི་སྦེ་ཏེ་ང་བཅས་ར་གེ་སར་སྐྱེ་ཁོང་དང་རྫ་མ་ཧང་ཀ་མི་འདི་ཚུ་སླབ་དོ་བཟུམ་སྦེ་ཁོང་ར་གི་འབངས་མི་སེར་ཁོང་ར་གི་མིང་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་ཧང་ཇོ་ར་མེད་པར་དེ་ལས་ཏེ་ས་ཆ་འདི་ཚུ་ཐད་ཀོ་རི་རི་སྦེ་ཅ་ཧེ་ཧེ་སྦེ་ད་ཨ་ནི་སྦེ་དེ་ལས་ཏེ་བཟོ་བཏང་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དཔོན་གེ་སར་རྒྱལཔོ་དེ་དེ་ལས་ཏེ་ཨ་ནི་གི་མེ་འབརཝ་ད་ལུ་ཏེ་ཧེང་སྐལ་ར་མི་འདི་ཚུ་མེ་གིས་འཚིག་བཅུག་ནི་གྲོང་ཁྱེར་འདི་ཚུ་ཧང་ཇོ་མེདཔ་བཟོ་ནི་གི་དོན་དག་ལུ་དེ་ལས་ཏེ་ལྕགས་ཀྱི་བྱ་ཁྲ་ཟེར་བྱ་ཁྲ་ཧོབ་ཟེར་ཨ་ནི་ལྕགས་ཀྱི་མདེའུ་བྱ་ཡོད་མི་ཅིག་ལུ་སྤྲུལ་ཞིནམ་དེ་ལས་ཏེ་མགར་ཆོས་དར་རྒྱལ་པོའི་གི་ལྕགས་ཁང་ཡོད་ཟེར་མས། ཨ་ནི་གི་ལྟག་ལུ་ཏེ་ཐལ་མོ་རྐང་གཅིག་གི་རྟེན་བཙུགས་ཏེ་ཡོད་པས་ཟེར་མས། ཨ་ནི་གི་གུ་ལུ་ཆགས་ཞིནམ་སྦེ་འབད་ཞིནམ་དེ་ལས་ཏེ་མེ་འབར་མི་འདི་ཚུ་ལུ་དོ་རུང་བྱ་འདི་གིས་མེ་ཕར་ཕར་འཐུ་བཀལ་ཚུར་ཚུར་འཐུ་བཀལ་སྦེ་དེ་ལས་ཨ་ནི་སྦེ་དེ་ལས་ཏེ་ད་ཅི་ཡར་གྱི་གྲོང་ཁྱེར་འདི་ཚུ་དེ་ལས་ཏེ་མེ་བཏང་རོགས་འབད་དེ་གིས་སྦེ་སྤྲུལ་པ་སྟོན་ཏེ་གིས་སྦེ་བྱ་ཨིན་དོ་བཟུམ་སྦེ་ད་ཨ་ནི་སྦེ་སྡོད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཨ་ནི་གི་དུས་ཚོད་ནང་ལུ་དེ་ལས་ཏེ་དོ་རུང་ཡུན་རིངམོ་སྦེ་ཡར་སོང་ལོ། ད་ཨ་ནི་སྦེ་ཏེ་ཁྱིམ་འདི་ཚུ་མེ་སྤར་གྲོང་ཁྱེར་འདི་ཚུ་མེ་སྤར་ཏེ་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཧོར་གྱི་རྒྱལ་ཁམས་ནང་ལུ་ཕྱི་ཁ་ལས་ཕྱི་ཁ་ལས་ཟེར་ནང་ན་ནང་ན་ཨ་ནི་བཟུམ་སྟབས་མ་བདེཝ་སྦེ་ཏེ་མི་ག་ར་སེམས་མ་བདེ་ཁག་ཁ་སྟབས་མ་བདེ་ཁག་ཁ་སྦེ་ད་ནང་ན་ལུ་ནང་འཁྲུག་གནམ་མེད་ས་མེད་ཐོནམ་མས། ད་ཨ་ནི་སྦེ་འབདཝ་ད་ལུ་དེ་ཚེ་ནུབ་ཅིག་འབདཝ་ད་ལུ་ཏེ་ཐང་རྩེ་གཡུ་འབྲུག་འདི་ཏེ་ཁོ་རའི་གི་བཞུགས་སའི་གི་ཕོ་བྲང་འདི་གི་མིང་འདི་བདེ་ཆེན་ཁོད་མི་རྫོང་ཟེར་སླབ་མས་པ། ཏེ་ཁོ་ཨ་ནི་གི་ནང་ན་ལུ་དེ་ལས་ཏེ་བཞུགས་པའི་གི་དམག་དཔོན་ཐང་རྩེ་གཡུ་འབྲུག་འདི་གནམ་མེད་ས་མེད་མནོ་བསམ་བཏང་དགོཔ་ཐོན་ཡི་ཟེར་མས། བསམ་བློ་312་ཟེར་སྐོར་ཚོ་315་ཟེར་བློ་མནོ་བསམ་བཏང་ཐངས་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་མནོ་བསམ་བཏངམ་ད་ལུ་ཏེ་ཁོ་གིས་མནོ་བསམ་བཏང་ཡི་ཟེར་མས། ཝའི་ན་ཧིང་གཞེས་ཧིང་ཧོར་གྱི་དམག་འདི་གླིང་ལུ་དམག་རྐྱབ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱི་ཧོར་གྱི་རྒྱལ་ཁམས་ནང་ལུ་སྟབས་མ་བདེཝ་ལེ་ཤ་ཐོན་ཡི་ཟེར། ཧོར་གྱི་ཨ་ཆེན་ཐང་པའི་གི་ནང་གི་དཔོན་དར་འབུམ་ཟེར་གནམ་མེད་ས་མེད་ཡོད་ན་མེད་ན་མི་གནམ་མེད་ས་མེད་རྒྱལ་པོ་མཐོང་དྲགས་ཨ་ནི་གི་སྟོབས་ཤུགས་ནུས་པ་ཡོད་མི་གི་མས། ཏེ་དེ་ཚུ་དེ་ལས་ཏེ་བྱང་ལུ་བྱོན། དེ་ལས་ཏེ་ཡར་ལས་མར་གེ་སར་རྒྱལཔོ་འདི་གིས་ཕར་སེརཝ་ཕབ་སྟེ་གིས་སྦེ་བྱེ་མའི་ལ་ཡི་འོག་ལུ་བསྟིམ་བཏང་ཡི་མེན་ན་སྨོ་ལགས། ཨ་ནི་དེ་ཚུ་ཕར་འགྱོ་ལོག་ཚུར་འཁོར་ནི་མེད། དེ་ལས་ཏེ་དེ་དང་བསྟུན་ཏེ་སྦེ་གི་སྒེར་གྱི་དོན་དག་ལུ་ མནོ་བསམ་མ་འདྲཝ་མ་འདྲཝ་ལེ་ཤ་བཏང་། ད་ཨ་ནི་བཟུམ་སྦེ་ཏེ་ཁོ་ག་དེ་སྦེ་ཟེར་མི་འདི་ན་གུ་དེ་སྦེ་ཟེར་མི་འདི་ན་ཁོ་ཡང་དེ་ནང་གི་དཔོན་ཅིག་སྦེ་ཏེ་དམག་མི་གི་དཔོན་ཨིན་པ་ཙམ་ཅིག་མེན་མས། ཏེ་དམག་གི་གནམ་མེད་ས་མེད་ཡང་སྤྱི་ཁྱབ་ར་ཨིན་པས། ཏེ་དམག་དཔོན་ཆེ་ཤོས་ཟེར། ད་ཨ་ནི་འབད་ནི་འདི་གིས་ག་དེ་སྦེ་གཉིད་རྐྱབ་རུང་གཉིད་ལོག་མ་བཏུབ་ཟེར་མས། དེ་ནི་དོན་ཧིང་པགས་སྡོད་དེ་གིས་སྦེ་རུང་ནམ་གྱི་དུས་གཉིད་ལོག་པའི་གི་དུས་ཚོད་ནང་ལུ་གཉིད་རྩ་ལས་ར་ཁུག་མ་བཏུབ་ཟེར་ཨིན་མས་ལགས། མིག་ཏོ་ཁར་གཉིད་འོང་མ་བཏུབ། དེ་ལས་ཏེ་མིག་ཏོ་འདི་དེ་ལས་མར་བཙུམ་མ་བཏུབ་པར་ད་ཨ་ནི་སྦེ་སྡོད་ཟེར་སླབ་མས། དེ་ལས་ནཱ་ཏེ་དྲོ་པ་ཁམས་ཅིག་ཁར་ལུ་དེ་ལས་ཏེ་གཉིད་ཐལ་སོ་ལོ་ཟེར་ཨིན་པས་ལགས། ད་ཨ་ནི་གཉིད་ལོག་པའི་གི་རྨི་ལམ་འདི་ནང་ལུ་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་རྨི་ལམ་ཡ་མཚན་ཆེ་ཏོག་ཏོ་ཅིག་དེ་ལས་ཏེ་མཐོངམ་ད་ལུ་རྨི་ལམ་འདི་གིས་སྦེ་འབད་ཞིནམ་དོ་རུང་ཁོ་གཉིད་དཀྲོགས་ཏེ་གིས་སྦེ་ཏེ་ཡར་ལོང་། ཏེ་དོ་རུང་ཁོ་རྨི་ལམ་འདི་ད་བློ་མ་བདེ་ཁག་ཁ་སྦེ་མནོ་བསམ་བཏང་ཡི་ཟེར་མས། ཝའི་ཟེར། ད་གཉིད་ལམ་འདི་ལུ་རྟགས་མཚན་ཅིག་ཡོད་ར་ཡོད་སྨ་རེ་ཟེར། ན་ཧིང་གཞེས་ཧིང་གླིང་གི་དམག་འདི་ཧོར་གྱི་དམག་འདི་གླིང་ལུ་སྡོད་པའི་གི་སྐབས་ལུ་ཏེ་ཁོ་ངེ་གི་རྨི་ལམ་འདི་ནང་ལུ་ད་ཨ་ནི་བཟུམ་མའི་གི་རྨི་ལམ་འདི་རྨི་ལམ་ཡ་མཚན་ཆེ་ཏོག་ཏོ་སྦེ་མཐོང་ཅི་ཟེར། ད་ཨ་ནི་ནང་གི་རྨི་ལམ་འདི་མཐོང་དོ་བཟུམ་སྦེ་ར་དེ་ལས་ཕར་ལཱ་འདི་ཚུ་བདེན་འཛིན་འདི་ཚུ་ངོ་མ་སྦེ་ར་རྨི་ལམ་ནང་གི་ངན་པ་དང་བཟང་པོའི་གི་རྟགས་མཚན་འདི་བཟུམ་སྦེ་ར་ཏེ་ཀྲིག་ཀྲི་སྦེ་བྱུང་ཡི་ཟེར། ད་མདང་ཕྱི་རུ་མཐོང་མི་གི་གཉིད་ལམ་འདི་ད་ཨ་ནི་བཟུམ་ཅིག་ར་ཨིན་མས་སྨ་རེ་ཟེར། ད་ག་དེ་སྦེ་དྲག་ག་སྨོ་ག་དེ་སྦེ་དྲག་ག་ཟེར། ང་བཅས་ཧོར་གྱི་རྒྱལ་ཁབ་འདི་ནང་ལུ་ད་ལེགས་ཤོམ་ཅིག་འདི་རྩ་ལས་ར་མི་འོང་ནི་མས་ཟེར། ཏེ་མནོ་བསམ་བཏང་སྟེ་གིས་སྦེ་ད་གཞན་དེ་བཞིན་ང་བཅས་ཀྱི་ཧོར་གྱི་རྒྱལ་ཁབ་འདི་ནང་ལུ་སྟོབས་མངའ་ཐང་འབྱོར་པ་དམག་ག་ཅི་གི་ཁ་ཐུག་ལས་མནོ་བསམ་བཏང་ཟེར་ཅི་རུང་ར་རྒྱལ་ཁབ་གཞན་གྱིས་འགྲན་ཟླ་འབད་མ་ཚུགས་པར་ཡོད་ཟེར་མས། དེ་ནང་ཡོད་མི་གི་ཤན་པ་འདི་ཚུ་སྟག་དང་སེང་གེ་བཟུམ་སྦེ་ངར་ངར་སྦེ་བ་དུར་འདི་ཚུ་གཟིག་བཟུམ་སྦེ་ད་ཨ་ནི་སྦེ་ཡོད་པའི་གི་ས་ཆ་འདི་ནང་ལུ་གཞན་དང་གཞན་ག་གིས་གླགས་མི་ཁེལ་ག་གིས་ཐུབ་མ་ཚུགསཔ་ཅིག་ཨིན་ཟེར། ད་གླིང་གེ་སར་རྒྱལཔོ་འདི་བྱང་ལས་ལོག་སྟེ་གིས་སྦེ་གླིང་ལུ་ཕེབས་ཕེབས་ཡོདཔ་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་རྒྱལ་ཁབ་འདི་རྩ་མེད་ཅིག་བཟོ་འདི་ཐག་ཆོད་ར་ཆོད་ཡོད་ཟེར། ད་འདི་ག་ལུ་སླབ་ས་མེད། ང་བཅས་ར་གིས་ར་ཕར་བལྟ་སྟེ་གིས་ར་རོགས་ཀྱིས་འདི་གིས་སྦེ་རང་གི་སྟབས་མ་བདེཝ་རང་གིས་རིན་སྤྲོད་ཉོ་ཉོ་ར་ཨིན་ཟེར། ད་འདི་ར་མ་ཚད་ད་ན་ཧིང་གི་ལོ་འདི་ནང་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཀྱི་ས་མཚམས་ནང་ཡོད་མི་གི་ཧོར་གྱི་བྱ་ཐན་སེའུ་ཟེར་མི་འདི་གིས་ཚང་དང་བཅས་པ་མེ་གིས་འབར་འགྱོ། དེ་ལས་ཏེ་བྱག་ལུ་ཐོག་བབས་ཏེ་གིས་སྦེ་མེ་ཤོར། བྱ་གི་ཚང་འདི་ཚུ་ཚིག་ཨ་ནི་བཟུམ་སྦེ་འགྱོ། དེ་བཟུམ་སྦེ་མར་གྲུབ་པའི་གི་སྡེ་ཚན་འདི་ནང་ལུ་གྲུབ་པ་སངས་རྒྱས་སྐྱབས་ཀྱི་སྡེ་ཚན་འདི་མ་གཏོགས་ཅིག་ལུ་མ་ཧེ་རྫེབ་མི་འབུམ་འབུམ་སྦེ་ཆུ་གིས་འབག། ད་དེ་བཟུམ་སྦེ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་གནམ་ལུ་གནམ་བྱཱར་ས་ལུ་ས་བྱཱར་ཏེ་ག་དེ་སྦེ་ཡོད་ཟེར་ཅི་རུང་ར་དེ་ལས་ཏེ་བློ་མ་བདེ་ཁག་ཁ་སྦེ་ཕྱི་ཁ་གི་མི་ནང་འཛོམས་པ་སྤྲེའུ་འཁྱིད་མི་ནཱ་འོང་ནི་ཡོདཔ་ལུ་མོམ་འཁྱིད་མི་འོང་ནི་ཡོདཔ་ལུ་ཏེ་ནང་གི་མི་ཕྱི་ཁར་འགྱོ་མི་ཚུ་ཚུར་རྩ་ལས་ར་ལོག་ནི་མིན་འདུག་ཟེར། ཕྱི་ཁ་གི་མི་འདི་ཚུ་ནཱ་ཨ་ནེ་སྦེ་སྲུང་རྒྱ་དམ་དམ་བཙུགས་ཟེར་ཅི་རུང་ར་གནམ་མེད་ས་མེད་འོང་ནི་གི་རྫོགས་ནི་ར་མིན་འདུག་ཟེར། ད་ཨ་ནི་འདི་ཚུ་ལུ་མནོ་བསམ་བཏང་ཟེར་ཅི་རུང་ར་གེ་སར་རྒྱལ་པོའི་གི་ཆོ་འཕྲུལ་ཅིག་དང་གེ་སར་རྒྱལ་པོའི་གི་རྫུ་འཕྲུལ་ཅིག་ར་ཨིན་མས་སྨ་རེ་ཟེར། དེ་ཚུ་གེ་སར་རྒྱལ་པོའི་གི་ཆོ་འཕྲུལ་མ་གཏོགས་ཅིག་ལུ་ད་གཞན་དང་གཞན་འདི་མེན་པས་ཟེར། གཞན་དང་གཞན་གྱིས་འདི་ང་བཅས་ཧོར་གྱི་རྒྱལ་ཁབ་ནང་ལུ་དེ་སྦེ་རྩ་ལས་སྤོ་ཏེ་ར་ལཱ་མི་ཁེལ་ཟེར། ད་མདང་ཕྱི་རུ་གི་མཐོང་མི་གི་རྨི་ལམ་འདི་ལུ་བལྟ་ཟེར་ཅི་རུང་ར་ད་འདི་ལེགས་ཤོམ་ཅིག་འདི་མེན་དོ་བཟུམ་ཅིག་འདུག་ཟེར། ད་ང་གིས་མཐོང་མི་གི་རྨི་ལམ་འདི་ད་ཨིན་ན་མེན་ན་བདེན་འཛིན་རེད་ག་མ་རེད་ཁོང་ར་ཆ་ཁྱབ་ར་བལྟ་ནི་ཨིན། ད་ང་གིས་མཐོང་མི་གི་གཉིད་ལམ་འདི་ཏེ་ཚར་གཅིག་ཁ་གསལ་སྦེ་ཏེ་ཁོང་གིས་ཆ་ཁྱབ་ལུ་ཏེ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ང་ཡང་ད་ལྟོ་ཚུན་ཚོད་ནང་འཁོད་ལུ་ཧོར་གྱི་རྒྱལ་ཁབ་ནང་ལུ་སྐྱེས། ཧོར་གྱི་མི་སེར་སྦེ་ད་ཨ་ནི་སྦེ་སྐྱེ་སྲིད་སྦོམ་སའི་ཧོར་གྱི་རྒྱལ་ཁབ་ནང་ལུ་ཏེ་ད་བསྟུན་ཏེ་གི་སྦེ་ཟ་སྲིད་འཐུང་སྲིད་ཧོར་གྱི་རྒྱལ་ཁབ་འདི་ནང་ཨིན་ཟེར། ད་དེ་འབད་ནི་འདི་གིས་དེ་ལས་ཏེ་རང་གི་རྒྱལ་ཁབ་ལུ་ཏེ་ཤ་འདི་རང་གིས་ར་འཚ་དགོ་ཟེར། ད་དེ་འབད་ནི་འདི་གིས་ནམ་ཕུགས་ལུ་ཏེ་ག་ཅི་བྱུང་རུང་བྱུང་། ད་ཧ་དིང་ག་གིས་གོ་མི་མིན་འདུག་ཟེར། ད་ཨིན་ཟེར་ཅི་རུང་ར་ད་ཨ་ནི་གི་གནས་ཚུལ་འདི་གཉིད་ལམ་ནང་མཐོང་མི་གི་རྟགས་མཚན་འདི་ཚུ་ཏེ་ཚར་གཅིག་ཐག་ཆོད་ཏོག་ཏོ་སྦེ་ར་བསམ་རྫོགས་ཏོག་ཏོ་སྦེ་ར་ཁོང་འབད་སར་སོང་ཞིནམ་སྦེ་ད་ཏེ་རྒྱལ་བློན་ག་ར་གི་སྐུ་མདུན་ལུ་ར་ཚར་གཅིག་ཆ་ཚང་སྦེ་ར་ཚར་གཅིག་ཞུ་དགོ་ནི་ཨིན་པས་ཟེར། འབད་ཞིནམ་དེ་ལས་དྲོ་པ་ཧ་སག་སྟེ་གི་སྦེ་འབད་ཞིནམ་ཁོ་ཡང་ཕི་ནང་གི་དཔོན་འབད་ནི་འདི་གིས་ཏེ་ཨ་རྟག་འབད་བ་ཅིན་འོག་ལས་ལཱ་འབད་མི་ཡོད་ཟེར་མས། ཨིན་རུང་དེ་ཚུ་ལས་མ་སླབ་པར་ཁོ་རའི་གི་ཨམ་འདི་དེ་ལས་ཏེ་བཟའ་ཁྲི་ཟེར་མི་འདི་ལུ་ཁོ་རའི་གི་ཨམ་འབུམ་བཟའ་ཁྲི་སྨན་ཟེར་མི་འདི་ལུ་ཡ་ད་འབདན་ང་ ད་རེས་ལཱ་ཁག་ཆེ་ཏོག་ཏོ་ཅིག་གི་དོན་དག་ལུ་ཧ་སག་འགྱོ་དགོ་པས། ཁྱོད་ཀྱི་ཇ་དང་ཆང་འདི་ཚུ་ཟ་ནི་བཞེས་སྒོ་འདི་ཚུ་ཏིག་ཏིག་སྦེ་འབད་ཤིག་ཟེར་ཏེ་ཨ་ནི་སྦེ་བཀའ་རྒྱ་གནང་སྦེ་འབད་ཞིནམ་ཏེ་མོ་གིས་ང་ཕར་ཡར་རྩེ་རྩེ་གདོང་ནང་ལུ་གུར་དཀར་རྒྱལ་པོའི་གི་སྐུ་མདུན་ལུ་ཏེ་ཚར་གཅིག་བཅར་བར་འགྱོ་དགོ་པས་ཟེར། ང་ལུ་མདང་ཕྱི་རུ་རྨི་ལམ་མ་འདྲཝ་ཨ་ནི་མཐོང་ཅི། ཨ་ནི་ཚུ་གི་སྐོར་ལས་དེ་ལས་ཏེ་བཤད་པར་འགྱོ་དགོ་པས་ཟེརཝ་ད་ལུ་ཏེ་མོ་གིས་དེ་ལས་ཏེ་དུས་ཤོར་ནི་ར་ཏེ་གྲ་སྒྲིག་རྐྱབ་སྟེ་གི་སྦེ་ད་འབད་ཞིནམ་དེ་ལས་ཏེ་བཞེས་སྒོ་དང་ཟ་ནི་འཐུང་ནི་འདི་ཚུ་ཏེ་ག་ར་ཏིག་ཏིག་སྦེ་ཚར་ཞིནམ་ད་དེ་ལས་ཏེ་ཁོ་རའི་གི་རྟ་དེ་ལས་གཡུ་བྱ་རླུང་གཤོག་ཟེར་མི་འདི་ཁར་ཞོན་འབད་ཞིནམ་དེ་ལས་ཏེ་ཕོ་བྲང་གི་ཁ་ཐུག་ལུ་སོང་སྦེ་འབད་ཞིནམ་ད་དེ་ནང་ལས་དེ་ལས་ཏེ་ཁོ་གིས་ཁོ་ཡང་དཔོན་ཅིག་འབད་ནི་འདི་གིས་ཏེ་དེ་ནང་ལུ་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་མི་གིས་འབད་ཞིནམ་དེ་ལས་ཏེ་ཧོར་གྱི་དེ་ལས་ཏེ་མི་དྲག་རེ་དྲག་ཚད་དེ་ལས་ཏེ་ཆེ་བཞི་དྲག་བརྒྱད་ཟེར་ཡོད་ཟེར་མས། དེ་ལས་ཨ་ནི་འདི་ལུ་ཡི་གུ་བཀལ་དགོ་ས་ཡི་གུ། བང་ཆེན་བཏང་དགོ་ས་བང་ཆེན། ད་ཨ་ནི་སྦེ་བཏང་འབད་ཞིནམ་ཏེ་ག་ར་དོ་རུང་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་དོན་དག་ལུ་གི་གསུང་གྲོས་གནང་ནི་གི་ཚོགས་འདུ་སྦོམ་ཅིག་ཏེ་ད་ཨ་ནི་སྦེ་ཚོགས་ཅི་ཟེར་མས། ཏེ་ག་ར་ཚོགས་ཚོགསཔ་ད་ལུ་དེ་ལས་ཏེ་དཔའ་བོ་ཐང་རྩེ་གཡུ་འབྲུག་འདི་གིས་ཏེ་དེ་སྦེ་ལོ་རྒྱུས་འདི་ཁོ་གིས་ཏེ་དེ་སྦེ་ཞུ་ཡི་ཟེར་སླབ་མས། གུ་ཨི་གུ་ཡ་ད་ད་རེས་ང་བཅས་ཀྱི་ཧོར་གྱི་རྒྱལཔོ་དེ་ལས་ཏེ་རྒྱལ་ཁབ་གསུམ་གྱི་བློན་ཆེན་ཟེར་ཡོད་དོ་མས། དེ་ལས་ཏེ་ཚོ་ཆེན་དེ་ལས་ཏེ་འགོ་ཁྲིདཔ་རྣམ་གསུམ་ཟེར་ཨ་ནི་ཚུ་ཏེ་ག་ར་དམག་དཔོན་ཆེ་བཞི་ཅིག་ཆ་ཁྱབ་ནཱ་ལུ་གསན་ཡི་ཟེར། ད་ང་གིས་མདང་ཕྱི་རུ་གི་ངེའི་གཉིད་ལམ་ནང་ལུ་ཏེ་གཉིད་ལམ་ད་ཨ་ནི་དང་ཨ་ནི་མཐོང་ཅི་ཟེར། ད་གཉིད་ལམ་འདི་བཟང་པོའི་གི་རྟགས་མཚན་ཨིན་ན་ངན་པའི་གི་རྟགས་མཚན་ཨིན་ན་ཁྱེད་ཆ་ཁྱབ་ཀྱིས་བརྟག་ཞིབ་དཔྱད་ད་ཟེར། ང་གཉིད་ལམ་ནང་ལུ་ཨ་ནི་སྦེ་མཐོང་ཅི་ཟེར་ཞིནམ་ཏེ་ཁོ་གིས་གཉིད་ལམ་གྱི་མཐོང་བའི་གི་ལོ་རྒྱུས་འདི་ཚུ་ཏེ་བཤད་ནི་གི་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།